སྤྱི་ལོ་1634ལུ་ཏེ་ང་བཅས་ར་མཁས་གྲུབ་ལྷ་དབང་བློ་གྲོས་དགོངས་པ་རྫོགས། ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ད་བསྙེན་རྫོགས་ཀྱི་སྡོམ་པ་བཞེས་ཚར་སྦེ་སྦེ་ད་ཨ་ནེམ་ཅིག་གི་བར་ན་གུ་ལུ་ཏེ་ད་མར་གསང་སྔགས་ཟབ་དོན་ཕོ་བྲང་འདི་ཚུ་ནང་ལུ་ཧེ་མ་ཏེ་བླ་མ་ཁག་ལྔ་ཡི་གི་དམག་འདི་ཚུ་གིས་གླགས་མ་ཁེལ། ཏེ་ལྷག་པར་དུ་ཝང་བླ་མ་ལུང་གི་ཏེ་བླ་མ་དཔལ་ལྡན་ཟེར་མི་འདི་ཏེ་ད་ལ་ལུ་ཅིག་གིས་འབད་བ་ཅིན་ཀཿཐོག་པའི་གི་བརྒྱུད་འཛིན་ཨིན་པས་མས། ཏེ་གདན་ས་འདི་ཝང་བླ་མ་ལུང་འབདཝ་ད་ང་བལྟ་བ་ཅིན་བླ་མ་གནས་རྙིང་པ་གི་མེན་ན་མ་ཤེས། ཏེ་ནཱ་ང་བཅས་ར་རྣམ་ཐར་རྒྱ་མཚོ་སྙིང་པོ་ནང་ལུ་ཏེ་བླ་མ་གནས་རྙིང་པའི་གི་བརྒྱུད་འཛིན་སྦེ་ཚུད་དེ་ཡོད་ལགས། ཏེ་བླ་མ་གནས་རྙིང་པའི་གི་བརྒྱུད་འཛིན་སྦེ་ཚུད། ཏེ་ཨ་ནི་སྦེ་སྡོདཔ་ད་ལུ་ཏེ་བླ་མ་གནས་རྙིང་པའི་གི་བརྒྱུད་འཛིན་ཏེ་བླ་མ་དཔལ་ལྡན་ཟེར་མི་འདི་ཏེ་མར་ལས་དམག་རྐྱབ་པའི་གི་མི་ནང་ལས་བསད་དཔ་སྨོ་ཤིག། སེམས་རྟོགས་ཁ་གི་རྫོང་གི་གདོང་ཁ་ལུ། ད་ཨ་ནི་ལས་ད་ཁོང་གིས་ཏེ་ད་ཕར་སྔགས་པའི་གི་ཕུ་ལས་འཛུལ་མཐུ་རྐྱབ་རུང་གླགས་མ་ཁེལ། དམག་འདྲེ་འདི་རྐྱབ་རུང་གླགས་མ་ཁེལ། ད་མང་ཡི་གི་དམག་རྐྱབ་རུང་ཉུང་ཡི་གི་མཐུ་རྐྱབ་རུང་ཏེ་ག་དེ་སྦེ་རྐྱབ་རུང་ར་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་ད་མཐུ་སྟོབས་ལུ་ཏེ་ཁོང་གིས་གླགས་མ་ཁེལཝ་ལས་བརྟེན་ཏེ་གིས་སྦེ་དེ་ལས་ད་ཁོང་གིས་ཐབས་ཤེས་བཏོན་ཏེ་གིས་སྦེ་ཏེ་ལ་ལུ་ཅིག་གིས་ནཱ་འབྲུག་ལུ་སྡོད། ཏེ་ནཱ་ལས་སྦེ་དམག་གི་གྲ་སྒྲིག་རྐྱབ། ཏེ་ལྷ་གནས་གཉིས་ད་གཙོ་བོ་འདི་ར་ཏེ་བླ་མ་ལྷ་པ་དང་གནས་རྙིང་པའི་གི་ཏེ་ད་ཏེ་བརྒྱུད་འཛིན་འདི་ཚུ་ཨིན། ཏེ་ལ་ལུ་ཅིག་གིས་ཡར་བོད་ལུ་དེ་ལས་ཏེ་དེ་ཁོ་ལས་ཏེ་གཙང་གི་རྒྱལཔོ་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་ཏེ་ད་གཤགས་སོ་ཡི། ཏེ་ད་ཁོ་གི་སྲས་ཀརྨ་བསྟན་སྐྱོང་དབང་པོ་ཟེར་ལ་ལུ་ཅིག་ད་ལུ་ཀུན་དགའ་རབ་བརྟན་ཟེར་ཞུཝ་ཨིན་མས་སྨོ། ད་ཁོ་གི་མིང་ལུ་རྣམ་པ་གཉིས་སྦེ་འདུག་པ། གཞོན་ནུ་ཀུན་དགའ་རབ་བརྟན་ཟེར། ཏེ་ང་བཅས་ཀྱི་ནཱ་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་དེ་ལས་གཞོན་ནུ་ཀུན་དགའ་རབ་བརྟན་ཟེར་གསུངས་ཏེ་ཡོད་ལགས། ད་ཁོ་ལུ་མཚན་གྱི་རྣམ་གྲངས་ཨིན་དོ་འོང་ནི་མས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་ཏེ་བླམ་ཁག་ལྔ་འདི་གིས་ཏེ་ད་མ་པ་ལས་ར་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་དེ་ཁར་ཏེ་བཙུགས་པའི་ག་ར་ཨིན། ཏེ་གཞི་ཨིན་མས། གཞི་བཙུགསཔ་ཨིན་རུང་ཏེ་ཉི་མ་རེ་རེ་བཞིན་དུ་ལུ་ཏེ་ད་ཟླ་བ་ཡར་གྱི་ངོ་བཟུམ་སྦེ་གོང་ནས་གོང་དུ་འཕེལ་ཏེ་གིས་འགྱོ། སྦྱིན་བདག་འདི་ཚུ་ཡང་ཏེ་ད་ཤར་ཤར་བཏང་སྟེ་ཏེ་དཔལ་ལྡན་འབྲུག་པའི་གི་མངའ་འོག་ལུ་འཛུལ་ཏེ་འབདཝ་ལས་ཏེ་ད་ཁོང་ར་གིས་ཏེ་མང་ཡི་གི་མཐུ་རྐྱབ་རུང་གླགས་མ་ཁེལ། ཏེ་ད་མང་ཡི་གི་དམག་བཏང་རུང་གླགས་མ་ཁེལ། ཉུང་མི་གི་མཐུ་རྐྱབ་རུང་གླགས་མ་ཁེལ་བར་དེ་ལས་ཡར་བོད་ལུ་ཏེ་ལ་ལུ་ཅིག་གིས་ནཱ་ཁོང་རའི་གི་ཁ་ཐུག་ལས་དམག་གི་གྲ་སྒྲིག་རྐྱབ། ཏེ་ལ་ལུ་ཅིག་གིས་ཏེ་ཡར་བོད་ལུ་དེ་ལས་ཏེ་སྡེ་སྲིད་གཙང་པ་གི་ཏེ་ཕུན་ཚོགས་རྣམ་རྒྱལ་གྱི་སྲས་ད་དེ་ཁོ་ལས་ཀརྨ་བསྟན་སྐྱོང་དབང་པོ་མས། གཞོན་ནུ་ཀུན་དགའ་རབ་བརྟན་ཟེར་མི་འདི་ལུ་དེ་ལས་ཏེ་དམག་གི་རྒྱབ་འཚོལ་བར་འགྱོ་འགྱོཝ་ཨིན་པས། ཏེ་དམག་གི་རྒྱབ་འཚོལ་བར་འགྱོ་སྦེ་སྦེ་ད་ཨ་ནི་སྦེ་སྦེ་སྦེ་ཏེ་ད་གཞོན་ནུ་ཀུན་དགའ་རབ་བརྟན་ཏེ་སེམས་ཀྱི་གཏིང་ལས་ད་དཔལ་ལྡན་འབྲུག་པ་ལུ་ཏེ་ང་བཅས་ར་དམག་དང་དེ་ཚུ་ད་ག་ཅི་ར་འབད་རུང་ལཱ་ཁག་འདུག། ཏེ་ཧེ་མ་ཡང་དམག་ཚར་གཅིག་ཕམ་སོ་ཡི་སྨོ་ཤིག། ཁོ་རའི་གི་ཡབ་ཀྱི་སྐབས་ལུ་སྤ་རོ་བླ་མ་དམག་ཐེངས་དང་པ་བཙུགསཔ་ད་ཕམ་སོ་ཡི། ད་ག་དེ་སྦེ་འོང་ག་མི་ཤེས། ཨིན་རུང་ཏེ་ད་ཁོང་ར་རྒྱལཔོ་ཅིག་སྦེ་ཏེ་ནཱ་ལས་ཡར་ཞུ་བར་འོང་མི་གི་མི་གི་ངོ་ཅིག་བལྟ་དགོ་པས་སྦེ། དེ་ལས་ཏེ་ཁོ་གིས་ཁ་བཟེད་སྦེ་སྦེ་དེ་ལས་ཏེ་གཅིག་འདི་ཏེ་ད་ཁོ་ར་ཡབ་ཀྱི་སྐབས་ལས་ར་ད་ཡབ་ཀྱི་སྐབས་ལས་མེན་མས། ད་ཨ་རྒས་ཀྱི་སྐབས་ལས་ར་ད་ང་བཅས་ར་གདན་ས་པ་དང་གཅིག་ཁར་མ་འགྲིག་པའི་གི་གནས་སྟངས་འདི་ཏེ་ད་མང་སུ་མང་སུ་སྦེ་འགྱོ། ཐ་ན་ལུ་དམག་རྐྱབ་སྟེ་གིས་སྦེ་དམག་གིས་ཏེ་གླགས་མ་ཁེལ་སྦེ་ད་ཨ་ནེམ་ཅིག་སྦེ་སྡོད་ཅི། བར་ན་ཁོ་ལུ་ཏེ་སྤྱི་ལོ་1634ལུ་ཏེ་ད་རུང་ཏེ་བླ་མ་ལྷ་པ་དང་གནས་རྙིང་པ་གི་ངོ་བོ་ལུ་བལྟ་སྟེ་གིས་སྦེ་ཁོང་གིས་ཏེ་དམག་གི་རྒྱབ་འཚོལ་ཏེ་གིས་སྦེ་ཏེ་དམག་རྐྱབ་དགོ་པས་འབདཝ་ད་ལུ་དེ་ལས་ཡར་ལས་མར་དམག་ཨ་ནི་བ་འདི་དམག་ཧ་ལམ་དཔུང་འབོར་ཆེ་ཏོག་ཏོ་སྦེ་ར་བཏང་། ཏེ་ད་སྤ་རོ་གི་ཁ་ཐུག་ལས་ཚུར་དམག་ཁག་གཉིས། དེ་བཟུམ་སྦེ་དགོན་གྱི་ཁ་ཐུག་ལས་མར། དེ་བཟུམ་སྦེ་ཕར་བུམ་ཐང་གི་ཁ་ཐུག་ལས་ཚུར། ད་ཨ་ནི་སྦེ་དམག་ཁག་ཡོད་ཀྱི་ཧ་ལམ་ཡར་མར་ཡར་སོངམ་ད་ལུ་དམག་ཁག་ལྔ་དེ་ཅིག་ཏེ་ཨ་ནི་བ་ཏེ་ཁོང་གིས་ད་ག་ཏེ་གུ་ཏེ་ལས་སྦེ་ཏེ་ཨ་ནི་སྦེ་ཕྱོགས་བཞི་ལས་སྦེ་རྐྱབ་ཞིནམ་སྦེ་ཏེ་རྩ་བ་འདི་ཏེ་ནཱ་ང་བཅས་ར་མར་སེམས་རྟོགས་ཁ་གི་རྫོང་འདི་འཕྱོག་ནི་གི་མས་པ། ད་སེམས་རྟོགས་ཁ་གི་རྫོང་འདི་ཨ་ནི་གོ་ཆོས་སྲིད་གཉིས་ཀྱི་ལྟེ་བ་འདི་ཏེ་དེ་ཁར་སེམས་རྟོགས་ཁ་གི་རྫོང་འདི་སྦེ་སྡོད་ནུག་པ་ཏེ་ཨིན་མས། ད་ཨ་ནི་སྦེ་དེ་ལས་ཏེ་ཆ་མཉམ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་བླ་མ་ཁག་ལྔ་ཡི་གི་ཕྱོགས་གཏོགས་འདི་ཚུ་གིས་སྦེ་ནཱ་ལས་ཁ་བསྡོམས་འབད་ཞིནམ་ལས་དེ་ལས་ཏེ་དམག་རྒྱ་ཆེ་ཏོག་ཏོ་སྦེ་ར་ཏེ་ང་བཅས་ནཱ་འབྲུག་ལུ་འཛུལ་འོངམ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཐུགས་བཞེད་ལུ་ཏེ་སྤྱིར་བཏང་གི་ལྷ་དང་བླ་མའི་གི་ལུང་བསྟན་འདུག། ཕུགས་ལུ་ཏེ་ང་བཅས་ར་གི་འབྲུག་པའི་གི་བསྟན་པ་ལུ་གནོད་མ་ཚུགས་ཏེ་འབད་ས་ཅིག་རུང་ཏེ་འཕྲལ་ཐེངས་པོ་ཅིག་ད་ཁོང་གི་དམག་འདི་ཏེ་གནམ་མེད་ས་མེད་ཀྱི་རྒྱ་ཆེན་པོ་སྦེ་འོངམ་ལས་བརྟེན་ཏེ་ཏེ་ག་དེ་སྦེ་འོང་ག་མི་ཤེས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཆད་ལྟ་འདི་གི་གྲལ་ཁར་མ་འཛུལ་བ་ཞིནམ་ད་ཏེ་ད་དེ་ག་དེ་དྲག་དྲག་བཟོ་དགོ་ནི་མས་མནོ་སྟེ་གིས་སྦེ་དེ་ལས་ཏེ་ཨ་ནི་གུ་ལས་ཏེ་སྡེ་སྲིད་དབུ་མཛད་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཡ་ད་ད་རེས་ཀྱི་དམག་འདི་རྐྱབ་ནི་ཨིན་རུང་བར་ན་ཁོ་འགྲིག་ཆ་བཟོ་ནི་ཨིན་རུང་ཏེ་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་ལུ་ད་དབང་ཚད་ཁྱོད་རའི་གི་ལག་པར་ཨིན་ཟེར། ང་དང་ཆོས་སྐྱོང་ཡེ་ཤེས་མགོན་པོ་གཉིས་འདི་ཁྱེད་ཀྱིས་བར་ན་ཁོ་མ་བཙུགས། གཞན་ག་ཅི་འབད་དགོ་རུང་ཞི་བའི་གི་ཆིངས་འགྲིག་འབད་དགོ་རུང་དྲག་པོའི་གི་དམག་རྐྱབ་དགོ་རུང་ཁྱོད་ར་བལྟ་སྟེ་འབད་ད་ཟེར་བཀའ་གནང་བཞག། དབང་ཚད་ཆ་མཉམ་ཏེ་ད་སྡེ་སྲིད་དབུ་མཛད་ལུ་གནང་བཞག་སྦེ་སྦེ་ད་ཨ་ནི་ལས་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་ ཏེ་ཕྱག་ཞུ་མི་དག་པ་ཅིག་དང་བཅས་པའི་རང་བྱུང་ཁརྶ་པ་ཎི་ལ་སོགས་པའི་གི་ད་རྟེན་གསུམ་ཁྱད་པར་ཅན་ཏེ་ཡིད་བཞིན་གྱི་ནོར་བུ་ལས་ཀྱང་རྩ་ཆེཝ་ལེ་ཤ་ཅིག་འདུག། ཨ་ནི་འདི་ཚུ་ག་ར་བསྣམས་བྱོན་སྦེ་སྦེ་ཏེ་ཕར་ཤར་འོ་ཅི་རྫོང་བལྟ་སྟེ་གི་བྱོན་སོང་ནུག་ལགས། ཕར་སྐུ་གཟུགས་འདི་གིས་སྦེ་ཕར་བལྟ་བྱོན། དེ་ལས་ད་ཨ་ནི་སྦེ་འབད་སྦེ་དེ་ལས་ནཱ་ལས་ཕར་ཏེ་ཅ་ལ་ཁག་ཆེ་ཏོག་ཏོ་འདི་ཚུ་ཏེ་ནཱ་བཞག་པ་ཅིན་ཏེ་དམག་གི་ལག་པར་ཚུད་པའི་སྒང་ལས་ཏེ་ལོག་ཤུལ་ཤུལ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ནང་རྟེན་མེདཔ་འགྱོ་ནི་མས་སྨོ། དེ་གི་ནང་རྟེན་གཉིས་ལས་ཏེ་ད་ལྷག་པར་དུ་ད་ལྟོ་དཔལ་འབྲུག་པ་རིན་པོ་ཆེ་གིས་ཏེ་གདན་ས་བཏབ་ནི་གི་འཆར་གཞི་བརྩམས་མི་ག་མས། ནཱ་ཐིམ་ཕུག་གི་ཏེ་ད་ཡར་ལྕགས་རི་གི་གདན་ས་འདི་བཏབ་ཚར་ཡི། གྲུབ་ཚར་ཡི། ཏེ་ད་སེམས་རྟོགས་ཁ་གི་རྫོང་འདི་ཚུ་ལེགས་ཤོམ་སྦེ་གྲུབ་ཚར་ཡི། ད་རུང་ནཱ་ལས་ཕར་ཏེ་ཕར་སྤུ་ན་ཁ་གི་རྫོང་བཞེངས་ནི། དབང་འདུས་ཀྱི་རྫོང་བཞེངས་ནི། སྤ་རོ་གི་རྫོང་བཞེངས་ནི་འཆར་གཞི་ལེ་ཤ་ཡོད། དེ་འབདཝ་ད་ལུ་དེ་ཚུ་ནང་ལུ་ནང་རྟེན་དགོ་པས། ད་ཨ་ནི་ཅ་ལ་འདི་ཚུ་ཏེ་རོགས་ཀྱི་ལག་པར་ཤོར་འགྱོ་བ་ཅིན་ད་ཨ་ནི་ནང་རྟེན་བཙུགས་བཞག་མི་འདི་ཚུ་ཆ་མཉམ་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དོན་དག་ལས་ཨིན། ད་རེས་ང་བཅས་ཀྱི་ཏེ་རྫོང་གཞིས་ནང་ག་ཏེ་གུ་ཏེ་ཏེ་གཞན་ཁར་མེད་པའི་ཡིད་བཞིན་གྱི་ནོར་བུ་ཏེ་ང་བཅས་ར་ནཱ་མཇལ་ནི་ཡོད་མི་འདི་ཚུ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་བོད་བླ་མ་ཏེ་ར་ལུང་ལས་བསྣམས་བྱོན་ཏེ་གི་སྦེ་ཏེ་ཡོད་མི་ཙང་ཙ་ར་ཨིན་ཟེར་ཞུ་ནི། ད་ཨ་ནི་སྦེ་འབད་སྦེ་ད་ཨ་ནི་འདི་ཚུ་ཅ་ལ་འདི་ཚུ་བསྣམས་སྦེ་སྦེ་ཏེ་ཁོ་ར་ཕར་ཤར་འོ་ཅི་ཁ་ཐུག་ལུ་བྱོན། ལ་ལུ་ཅིག་འོ་ཅི་རྫོང་ནང་ལུ་བཏམས་བཞག། ལ་ལུ་ཅིག་ཡར་ཁོ་ཐང་ཏེ་འཁོར་ལོ་ཅིག་ཁར་བསྣམས་བྱོན་ཏེ་གི་སྦེ་ཏེ་ད་ལ་ལུ་ཅིག་སྨོ་མར་འོ་ཅི་རྫོང་ནང་བཏམས། ལ་ལུ་ཅིག་འཁོར་ལོ་ཅིག་ཁར་བསྣམས་བྱོན་ཏེ་ཁོ་ཐང་ལ་ལས་སྦེ་ཨ་ནི་སྦེ་བརྒྱུད་ཞིནམ་ལས་ཏེ་ཧེ་མ་གི་བྱོན་ལམ་བདའ་སྟེ་གི་སྦེ་མར་བྱ་རོག་སྒང་ཏེ་ཚུན་ཚོད་ཏེ་ད་མར་ད་བྱོན་ནུག་ལགས། ད་དབུ་མ་གི་མར་ལས་མར་འོང་ནི་མས་སྨོ། ད་ང་བཅས་ཕར་ལས་མར་མ་ལྷོད་པར་མི་ཤེས་པས། ཏེ་ད་ཨ་ནི་སྦེ་ཏེ་འབད་འབད་འབད་དེ་ལས་ཨ་ནཱ་ལུ་ལྷོདཔ་ད་ལུ་ཏེ་ཕར་གྱི་ང་བཅས་ར་རྒྱ་ལ་དབུ་ལ་ཕར་ལས་མར་ཨིན་མས་པ་ཏེ་སྨོ་ཤིག། ད་ཨ་ནི་རྒྱ་ལ་གི་ཆོང་དྲག་བཙན་གྱིས་ཏེ་ད་མི་མེད་ཀྱི་ལྷ་སྲིན་སྡེ་བརྒྱད་མས་སྨོ། ཏེ་ཁོང་གིས་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅར་བསུ་བ་བསུ་ལེན་འདི་ཚུ་དེ་ལས་ཏེ་གནམ་མེད་ས་མེད་ཀྱི་ཏེ་ལེགས་ཤོམ་སྦེ་ཏེ་ཞུ་ཡི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ནཱ་ལས་མར་སྦེ་ཏེ་མར་བྱ་རོག་སྒང་ཁ་ཐུག་ལུ་བྱོནམ་ད་ལུ་ཏེ་ད་འབྲུག་ལུ་ད་ལུང་བསྟན་ཡོད་མི་གི་བརྟག་པ་འདི་ཚུ་གནང་གནང་མི་གི་ཤུལ་ཨིན་ཟེར་ད་ལྟོ་ཡང་མཇལ་ནི་ཡོད་ཟེར་མས། དབུ་ལ་དང་བྱ་རོག་སྒང་གི་བར་ན་ཀོ་ལུ་ཏེ་མར་ཧོ་ཀ་ཅིག་ནང་ལུ་ལུངམ་ཅིག་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་རྗེས་ཅིག་བཞག་སྟེ་གི་སྦེ་དེ་སྦེ་ཡོད་པའི་ལོ་རྒྱུས་མས་ལགས། ཨ་ནི་སྦེ་ཨིན་མས། ད་དེ་ལས་ཏེ་ད་ཨ་ནི་སྒང་ཏེ་ང་བཅས་ར་ཏེ་བོད་ཀྱི་དམག་འདི་ཚུ་ཏེ་ཆེན་པོ་ཅིག་གནམ་མེད་ས་མེད་ཤུགས་སྦོམ་སྦེ་ཏེ་འོངམ་ལས་བརྟེན་ཏེ་གི་སྦེ་ཏེ་ཁོང་གིས་ཏེ་ད་དམིགས་ཡུལ་གཙོ་བོ་འདི་ར་ད་བོད་དམག་གིས་འདི་ག་ཅི་ཤེས་ནི། ཏེ་ང་བཅས་ར་ནཱ་བླ་མ་ཁག་ལྔ་གིས་སྦེ་བསྐུལ་ཞིནམ་ཏེ་ད་གཙོ་བོ་འདི་མར་གསང་སྔགས་ཟབ་དོན་ཕོ་བྲང་སེམས་རྟོགས་ཁ་གི་རྫོང་འདི་འཕྱོག་ནི་གི་ཨ་ནི་མས་པ་འཆར་གཞི། ད་ཨ་ནི་སྦེ་འབད་ནི་འདི་གིས་ཏེ་ད་དམག་འདི་ཚུ་ཆ་མཉམ་ར་ནཱ་ཐིམ་ཕུག་ཚུན་ཚོད་ལྷོད། དེ་ལས་སྦེ་ཏེ་དེ་གི་གདོང་ལེན་ལུ་ད་ང་བཅས་ར་ནཱ་ཤར་ཝང་སྤ་གསུམ་གྱི་ཏེ་སྦྱིན་བདག་དམག་མི་འདི་ཚུ་ཏེ་ད་ཆ་མཉམ་ར་ཐོན། ཏེ་ང་བཅས་ར་ནཱ་དཔལ་ལྡན་འབྲུག་པའི་གི་ཕྱོགས་གཏོགས་འདི་ཚུ་ཆ་མཉམ་ར་ཐོན། ཁ་བསྡོམས་ཆོས་སྡེ་སོ་སོ་ལས་ཏེ་དེ་ལས་དམག་མི་འདི་ཚུ་བཀུག། ཏེ་དམག་དཔོན་གྱི་གཙོ་བོ་ཏེ་ད་ཏེ་དབུ་མཛད་བསྟན་འཛིན་འབྲུག་རྒྱལ་ཁོ་ར་ཨིན་མས། ཏེ་ཁོ་ར་གིས་སྦེ་ཏེ་ཞལ་བཀོད་འདི་ཚུ་གནང་སྦེ་སྦེ་ཏེ་ཆད་ལྟ་རྐྱབ་ད་ཚར་གཅིག་འདི་ཏེ་སེམས་རྟོགས་ཁ་རྫོང་ཡང་རོགས་ཀྱི་ལག་པར་ཤོར་སོ་ནུག་ཨིན་མས། ད་ཨ་ནི་སྦེ་སྦེ་ཏེ་གསང་སྔགས་ཟབ་དོན་ཕོ་བྲང་ཚར་གཅིག་ཁོང་གི་བོད་པའི་གི་དམག་གི་ལག་པར་ཏེ་ཁོང་གི་དམག་མི་ཤུགས་ཆེ་ར་ཆེ་སུ་སྟེ་ཧེ་མ་ང་བཅས་ནཱ་གྲ་སྒྲིག་ག་ནི་མེད་པར་སྡོད་སྡོདཔ་འདི་རུང་ཧང་སྟོང་མ་འཛུལ་ཏེ་འོངམ་ད་ལུ་དེ་ལས་ཚར་གཅིག་ཏེ་ཕར་ཤོར་ཏེ་འབད་ས་ཅིག་རུང་ཏེ་ང་བཅས་ར་གཙོ་བོ་འདི་དཔལ་ལྡན་འབྲུག་པའི་གི་བཀའ་སྲུང་ཆོས་སྐྱོང་མ་ཧཱ་ཀཱ་ལ་ཏེ་ད་ལས་མགོན་བྱ་རོག་གདོང་ཅན་དཔལ་ལྡན་དུད་སོལ་ལྷ་མོ་གི་མཐུ་སྟོབས་དེ་བཟུམ་སྦེ་དཔལ་འབྲུག་པ་རིན་པོ་ཆེ་གི་མཐུ་སྟོབས་ནུས་པ་ལུ་བརྟེན་ཏེ་གི་སྦེ་ཏེ་དེ་ལས་ཏེ་བྱང་ཕྱོགས་ཚུ་དང་གཅིག་ཁར་ཏེ་ཚར་གཅིག་དམག་མི་ཚུ་ཏེ་དམག་རྐྱབ་འགྱོཝ་ད་ལུ་ཏེ་གསང་སྔགས་ཟབ་དོན་ཕོ་བྲང་འདི་ཏེ་ཕར་ཚར་གཅིག་ཁོང་གི་ལག་པར་གྱི་ཚུད་དེ་འབད་ས་ཅིག་རུང་ད་ཨ་ནཱ་ལུ་འཛུལ་ཅི། དེ་ལས་དམག་མི་འདི་ཚུ་གིས་གནམ་མེད་ས་མེད་དེ་ནང་ལུ་རྒྱུ་ནོར་འདི་ཚུ་གབ་ཐོབ་རྐྱབ། ཏེ་ག་ཐོབ་གུ་ཐོབ་རྐྱབ་ཨིན་མས། དོམ་སྟོབས་ཤ་མོ་དང་ཕྱདཔ་ཟེར་སླབ་ནི་ཡོད་སྨོ། ད་ཨ་ནི་སྦེ་བཟུམ་སྦེ་ཏེ་རྐྱབ་སྡོད་སྡོད་པའི་བར་ན་ཁོ་ར་ཏེ་དེ་ནང་ལུ་ང་བཅས་ར་ཏེ་ད་མེ་རྫས་ཨ་ནི་ང་བཅས་འབད་བ་ཅིན་ད་རེས་ནངས་པ་འབད་བ་ཅིན་བམ་ཨིན་མས། ཏེ་ཨ་ནི་མེ་རྫས་ཀྱི་སྒྲོམ་ཡོད་མས། མེ་རྫས་ཀྱི་སྒྲོམ་གུ་ལུ་ད་ཨ་ནི་ཚུ་ཆོས་སྐྱོང་གི་ཆོ་འཕྲུལ་མས་པ་ཏེ། ཨ་ནི་མེ་རྫས་ཀྱི་སྒྲོམ་གུ་ལུ་མེ་ཤོར་ཏེ་གི་སྦེ་དེ་ལས་ཏེ་ཨ་ནི་མེ་རྫས་ཀྱི་སྒྲོམ་འདི་བཀལ་བའི་ཤུལ་ལས་དེ་ལས་ཏེ་རྫོང་རྡིབ། དེ་ལས་ཏེ་ཁོང་ར་གི་དམག་མི་འདི་ཚུ་ཏེ་དམག་དེ་ནང་ང་བཅས་འབྲུག་པའི་དམག་མི་མིན་ནུག་པ་ཏེ། དེ་ཁ་ལས་ཏེ་ཁོང་གི་བོད་པའི་གི་དམག་མི་འདི་ཚུ་གིས་འཕྱོག། ཏེ་ཁོང་ནང་ཁོག་ནང་འཛུལ་ཨ་ནི་སྦེ་སྦེ་ག་ཐོབ་གུ་ཐོབ་རྐྱབ་སྡོད་སྡོད་པ་ར། དེ་ལས་ཏེ་ཨ་ནི་མེ་རྫས་ཀྱི་ཏེ་སྒྲོམ་གུ་ལུ་མེ་ཤི། དེ་ལས་ཏེ་བཀལ་བའི་ཤུལ་ལས་རྫོང་རྡིབ། ཁོང་ར་ནང་ཁོག་ནང་ཡོད་མི་ཚུ་ག་ར་དེ་ནང་ཤི། རྫོང་གི་ཕྱི་ཁ་ལས་ཡོད་མི་ཚུ་ང་བཅས་ཀྱི་ཏེ་ནཱ་འབྲུག་པའི་གི་དམག་མི་འདི་ཚུ་གིས་རྫོང་གི་ཕྱི་ཁ་ལས་ཡོད་མི་ཚུ་ཆ་མཉམ་ཏེ་ལ་ལུ་ཅིག་བཟུང་། ཏེ་ཨ་ནི་སྦེ་སྦེ་དེ་ལས་བོད་དམག་གཞན་བྱོག་ཐོན་མི་འདི་ཚུ་ག་ར་བྱོག། དེ་ལས་ཏེ་ཨ་ནི་སྦེ་ཏེ་དེ་ནང་ལས་ལཱ་མ་ཁེལ་བས། རྫོང་ནང་ལུ་རྫོང་ཁོང་གིས་འཕྱོག་ཅི་ཟེར་སླབ་པས། རྫོང་ནང་ལུ་ཏེ་ཡུདཔ་ཅིག་ང་བལྟ་བ་ཅིན་ཆུ་ཚོད་གཅིག་གཉིས་དེ་ཅིག་སྡོད་མ་ཚུགས་འོང་ནི་མས་ཁོང་གིས། ཨ་ནེམ་ཅིག་གི་བར་ན་ཁོ་ལུ་ཏེ་ད་ མེ་རྫས་ཀྱི་སྒྲོམ་བརྒྱབ་པའི་ཤུལ་ལས་ཏེ་རྫོང་རྡིབ་སྦེ་སྦེ་ཁོང་ར་དེ་ནང་ཡོད་མི་ཚུ་ག་ར་དེ་ནང་ཤི། ཕྱི་ཁ་ལས་ཡོད་མི་འདི་ཚུ་ཏེ་ལ་ལུ་ཅིག་ང་བཅས་རའི་འབྲུག་པའི་དམག་མི་འདི་ཚུ་གིས་བཟུང་། ལ་ལུ་ཅིག་ཁོང་ར་ག་ཏེ་གུ་ཏེ་བྱོག། ད་ཨ་ནི་སྦེ་ད་ཨ་ནི་སྐོར་གྱི་དམག་ཐེངས་གཉིས་པ་འདི་ཨིན་ལགས། བོད་ཀྱི་དམག་ཐེངས་གཉིས་པ་འདི། དམག་ཐེངས་དང་པོ་འདི་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་གྱི་སྐབས་ལུ་སྤ་རོ་ལས་དམག་རྐྱབ་མི་འདི། དམག་ཐེངས་གཉིས་པ་འདི་མར་སེམས་རྟོགས་ཁ་རྫོང་ཚར་གཅིག་ཤོར་མི་འདི་ཏེ་ཀརྨ་བསྟན་སྐྱོང་དབང་པོ་གིས་བོད་ལས་དམག་རྐྱབ་པའི་གི་དམག་གི་ཁར་ལུ་ང་བཅས་ར་ནཱ་དེ་ལས་ཏེ་ལྷོ་ལས་ཀྱི་ཏེ་བླ་མ་ཁག་ལྔ་ཡི་གི་དེ་ལས་ཏེ་ཕྱོགས་གཏོགས་ཀྱི་དམག་འདི་ཚུ་ཡང་ཨ་ནི་སྦེ་འབདཝ་ཨིན་མས། ད་ཨ་ནི་སྦེ་འབད་འབད་དེ་ལས་ཡར་འབྲུག་ལས་དམག་ག་ཅི་ལོ་ཡར་བོད་ལས་དམག་ཏེ་གཙང་གི་དམག་མི་འདི་ཚུ་ང་བཅས་ནཱ་འབྲུག་ལུ་བཏང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་ད་ཡར་གཙང་གི་ཏེ་རྒྱལ་ས་སྡེ་སྲིད་གཙང་པའི་གི་ཁ་ཐུག་ལས་ཏེ་ད་འབྲུག་པའི་གི་ཆོས་སྐྱོང་ཐུགས་མ་མཉེས་པའི་གི་རྟགས་འདི་ཚུ་ནམ་མཁའ་ལས་འབྲུག་ལྡིར་ནི། དེ་ལས་ས་ཁ་ལས་ས་འབྲུག་ཟེར་སྔུ་ནི། དེ་བཟུམ་སྦེ་ཏེ་ད་ཁྲི་ཁྲི་ར་ནང་ལས་ཡར་ཏེ་མེ་མདའ་འདི་ཚུ་མེའི་གཙོ་བོ་འདི་ཚུ་འོང་ནི། དེ་བཟུམ་སྦེ་ཁོ་ར་ཏེ་ད་སྡེ་སྲིད་ཁོ་རའི་གི་བཙུནམོ་འདི་ཚུ་དང་དེ་ཚུ་ལུ་ག་ཏེ་གུ་ཏེ་མེད་པའི་གི་ན་ཚ་ད་ལྟོ་མེད་ད་ལྟོ་འོང་ནི། ཨ་རྟག་ར་ཁྱིམ་ནང་ལུ་བྱི་ལི་སྔུ་ལྟས་ངན་པ་འདི་ཚུ་མང་རབས་ཅིག་ཏེ་བྱུང་སྟེ་ཏེ་སྡོདཔ་ད་ལུ་ཏེ་ད་ཁོང་གིས་ཏེ་ཁོང་གི་སྲུང་འཁོརཔ་བཟུམ་སྦེ་ཏེ་རྗེ་བཙུན་ཏཱ་ར་ནཱ་ཐ་ཨིན་དོ་མས། ཇོ་ནང་རྗེ་བཙུན་ཏཱ་ར་ནཱ་ཐ། ད་ཇོ་ནང་རྗེ་བཙུན་ཏཱ་ར་ནཱ་ཐ་འདི་ཧེ་མ་ལས་ར་ང་བཅས་ར་རོགས་དཔལ་ལྡན་འབྲུག་པ་ཟེར་མི་འདི་ཆོས་སྐྱོང་ལུ་མངའ་བརྙེས་པ་ཨིན་པས། ཁོང་དང་གཅིག་ཁར་འདྲ་འདྲ་མ་འབད་ཟེར་སྡེ་སྲིད་ཕུན་ཚོགས་རྣམ་རྒྱལ་གྱི་སྐབས་ལས་ར་དེ་སྦེ་ར་གསུངས་ཏེ་ར་ཡོད་པ། ཏེ་ཨིན་རུང་ཏེ་ཉན་མ་བཏུབ་པར་དེ་ལས་ཏེ་ཀརྨ་བསྟན་སྐྱོང་དབང་པོ་གིས་ཏེ་ད་སྡེ་སྲིད་ཕུན་ཚོགས་ག་ཅི་ལོ་ཇོ་ནང་རྗེ་བཙུན་ཏཱ་ར་ནཱ་ཐ་ལུ་ཏེ་སྲུང་བ་འདི་ཚུ་ཞུ་དགོ་པས་ཏེ་འབདཝ་ད་ལུ་ཏེ་ཇོ་ནང་རྗེ་བཙུན་ཏཱ་ར་ནཱ་ཐ་གིས་གཟིགསཔ་ད་ལུ་དཔལ་ལྡན་ལྷ་མོ་ཐུགས་མ་མཉེས་པའི་གི་ཆོ་འཕྲུལ་ཨིནམ་གཟིགས་ཏེ་གི་སྦེ་ཏེ་ང་བཅས་ར་སྔོ་སྐྱེ་བདུན་ཟེར་མི་གི་ད་གཙོ་བོ་ང་བཅས་ར་དཔལ་ལྡན་ལྷ་མོའི་གི་ད་ཨ་ནི་འདི་ཚུ་གི་དབང་འོང་ནི་མས། ད་ཨ་ནི་གནང་ནི་སྦེ་ཐུགས་བཞེད་གནངམ་ད་ལུ་ཏེ་ཕྱི་རུ་མནལ་ལམ་ནང་ལུ་དེ་ལས་ཏེ་ཨ་ནི་སྔོ་སྐྱེ་བདུན་གྱི་བཙུགས་བཙུགས་པའི་གི་སྒྲོམ་ཅིག་འདུག་ཟེར་མས། ཨ་ནི་གི་ཕྱི་ལས་ཆ་མཉམ་ར་སྡིག་པ་ར་ཛ་གིས་སྤུར་ཏེ་གི་སྦེ་ཏེ་སྒྲོམ་འདི་ཁ་ཕྱེ་མ་ཚུགས་པའི་གི་ཏེ་མནལ་ལམ་གཟིགས། དེ་ལས་ཏེ་མནལ་སད་པའི་སྒང་ལས་ཏེ་ཁོ་ར་ཡང་སྐུ་གཟུགས་མ་བདེཝ་ཐལ། ཝའི་ད་ཏེ་ལྷ་མོའི་གི་དབང་གནང་ནི་འདི་ཏེ་ད་ཏེ་དཔལ་ལྡན་ལྷ་མོ་ལས་བཀའ་མ་འཁྲོལ་མནོ་སྟེ་གི་སྦེ་དེ་ལས་དེ་ཚུ་ཡང་ཏེ་སྔོ་སྐྱེ་བདུན་གྱི་དབང་འདི་ཚུ་ཡང་མ་གནང་མ་བཞག། ཏེ་ད་ལྷག་པར་དུ་ཕར་ཀརྨ་བསྟན་སྐྱོང་དབང་པོ་ལུ་ད་ཆོས་རྗེ་འབྲུག་པ་ཟེར་མི་འདི་ཆོས་སྐྱོང་བྲན་དུ་ཁོལ་ཚུགས་མི་གི་མཐུ་སྟོབས་རྡོ་རྗེ་འཛིན་པ་ཆེན་པོ་ཨིན་མས་ཟེར། ག་དེ་དྲག་དྲག་ཏེ་ཁོང་དང་གཅིག་ཁར་ལུ་ཏེ་ད་ཨ་ནི་མ་འབད་བ་ཞིནམ་ད་བྱང་ཆེན་མ་ལེན་པ་ཞིནམ་ད་མཐུན་ལམ་བཟོ་ནི་གི་ཕྱག་བཞེས་འབད་ཟེར། ཕུགས་ཁྱོད་རའི་གི་རྒྱལ་སྲིད་ལུ་གནམ་མེད་ས་མེད་ཀྱི་གནོད་འོང་ཟེར་ཏེ་བཀའ་སློབ་འདི་ཚུ་གནང་སྦེ་སྦེ་ད་ཨ་ནི་ལས་ཏེ་ལོག་ཤུལ་ཤུལ་ཨ་ནི་གིས་སྦེ་དེ་ལས་ཡར་ལས་མར་ཀརྨ་བསྟན་སྐྱོང་དབང་པོ་གིས་ཁོང་རའི་གི་དམག་ནང་ལས་ཡར་ཕམ་སྟེ་འོང་དུས་འབད་དེ་འབད་ས་ཅིག་རུང་ཡར་ལས་མར་ལོག་ཤུལ་ཤུལ་ད་དམག་ཏེ་ཁ་ཁོག་ཡང་ག་ནི་ཡང་མ་བཏང་། ད་ཨ་ནི་སྦེ་ཏེ་ད་བར་ན་ཞི་འགྲིག་ཞི་གི་འདུམ་འགྲིག་ཅིག་འབད་དགོ་ནི་མས་མནོ། ཏེ་ད་ཨ་ནི་འབད་ནི་ཏེ་འགོ་བཙུགས་ནུག་པ། ད་ཨ་ནཱ་ལས་སྦེ་ཏེ་དམག་གིས་མ་པ་ལས་གླགས་མ་ཁེལ་བར། དེ་ལས་ཏེ་ང་བཅས་ར་ལ་ལུ་ཅིག་འབྲུག་པའི་མི་ལ་ལུ་ཅིག་ཡར་གཏའ་མ་སྦེ་བཟུང་སྟེ་ད་དང་ཕུ་ཏེའུ་ཟེར་བཟུང་འབག་ནི་འདུག་པ། ད་ཨ་ནི་སྦེ་འབག་དོ་ཨིན། ལ་ལུ་ཅིག་བོད་པའི་དམག་མི་ལ་ལུ་ཅིག་ནཱ་བཟུང་། དེ་ལས་ལ་ལུ་ཅིག་ང་བཅས་འབྲུག་པའི་དམག་མི་ལ་ལུ་ཅིག་བོད་པ་གིས་ཡར་བཟུང་འབག་ཨ་ནི་སྦེ་ཡོད་དོ་མས། ད་ཨ་ནི་སྦེ་དེ་ལས་ཏེ་ཡོད་མི་འདི་ཚུ་ཡང་ཏེ་ད་རང་སོ་སོ་གི་ད་ས་ནང་བཞག་དགོ་པ། ད་ཨ་ནི་ཞི་འདུམ་འགྲིག་འདི་མ་བྱུང་གི་བར་དུ་ལུ་སྨོ། དེ་ལས་ད་ཨ་ནི་སྦེ་འབད་འབད་ཏེ་དམག་འདི་ཚར་གཅིག་མ་པ་ཏེ་ང་བཅས་ར་ཨ་ནི་ཁྱད་ད་རྐྱབ་ནི་འདི་ཚར་གཅིག་ཏེ་ད་མཚམས་ཏེ་བཞག་ད་ནུག། ད་ཨ་ནི་འབད་བའི་སྐབས་དུ་ལུ་ང་བཅས་ཀྱི་འབྲུག་ལུ་ད་ཨ་ནི་ག་གྱོང་གུད་སྦོམ་ཤོས་ར་ཏེ་ད་གསང་སྔགས་ཟབ་དོན་ཕོ་བྲང་འདི་སེམས་རྟོགས་ཁ་གི་རྫོང་འདི་བཞེངས་ཏེ་ལོ་ལྔ་དེ་ཅིག་གིས་མ་འཁོར། ཏེ་དེ་ནང་གི་ནང་རྟེན་འདི་ཚུ་ཡང་ག་ཡང་མེདཔ་བཏང་མི་གི་ཁར་ལུ་ཚར་གཅིག་ཏེ་བོད་པའི་གི་དམག་མི་གི་ལག་པར་ཤོར་ནི་འདི་གིས་ཏེ་མེ་མདའ་འགྱེད། དེ་ནང་ལུ་ཏེ་ཅ་ལ་ག་ཡང་མེདཔ་བཏང་། རྫོང་འདི་ཏེ་མ་པ་ལས་རྡིབ་ཡར་སོང་ནུག་པ། ཏེ་ཨ་ནི་མས། ད་དེ་དང་གཅིག་ཁར་ལུ་ང་བཅས་ཀྱི་འབྲུག་པའི་གི་མི་ལ་ལུ་ཅིག་ཡར་བོད་ལུ་ཏེ་མི་གི་གཏའ་མ་སྦེ་ཏེ་ཤོར་སོང་ནུག་པ། ཏེ་ཡར་གྱི་བོད་པའི་དམག་མི་ལ་ལུ་ཅིག་ནཱ་བཟུང་བཞག་ནུག། ད་ཨ་ནི་བཟུམ་ཅིག་ཏེ་ང་བཅས་ནཱ་འབྲུག་ལུ་ཏེ་གྱོང་གུད་འདི་ཏེ་ཨ་ནི་སྦེ་འོང་མི་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་དམག་ཟེར་མི་འདི་ཏེ་ད་ཐབས་ར་མེད་པར་རྐྱབ་དགོཔ་མ་གཏོགས་ཅིག་དམག་ཟེར་མི་འདི་རྐྱབ་པའི་སྒོ་ལས་རང་རྒྱལ་རུང་རྒྱལ་རོགས་རྒྱལ་རུང་རྒྱལ། ཏེ་མ་པ་ལས་གྱོང་གུད་ཅིག་འདི་ཏེ་ད་ཆེ་ཆུང་དང་སྦོམ་ཆུང་མ་གཏོགས་ཅིག་གྱོང་གུད་ཅིག་ག་ལུ་ཡང་འོང་མ་པ་ཏེ་ཨིན་མས། རང་གི་ཁ་ཐུག་ལུ་ཡོད་མི་ཤི་ར་ཤི་དགོ་པས་ཏེ། ག་དེ་སྦེ་ཏེ་ཕར་རྐྱབ་ད་ལུ་ཚུར་ཡང་རོགས་ཀྱིས་རྐྱབ་ར་རྐྱབ་འོང་། ཕར་བསདཔ་ད་ལུ་ཚུར་ཡང་རོགས་ཀྱིས་བསད་ར་བསད་འོང་། ཨིན་རུང་ཡང་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་གི་ཐུགས་རྗེ་གི་སྐྱབས་ཁུངས་ནང་ཚུད་པའི་སྒང་ལས་ཏེ་ཁོང་གི་ཐུགས་ཀྱིས་ཏེ་རྗེས་སུ་འཛིན་ཏེ་གི་སྦེ་ཏེ་འབད་སྒང་ལས་ཏེ་ང་བཅས་ར་འཁོར་བ་དང་ངན་སོང་གི་སྡུག་བསྔལ་མྱོང་མ་དགོཔ་ཨིན་མི་འདི་ཏེ་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་རྣམ་ཐར་ནང་ག་དེམ་ཅིག་ཡོད། ཏེ་ང་བཅས་ར་དད་པ་གཉིས་པ་ཨ་ནི་སྦེ་ཏེ་ཕལ་པའི་གི་མི་དང་ཕལ་པའི་གི་མི་ཏེ་དམག་རྐྱབ་སྟེ་གི་ཤི་མི་འདི་དང་གཅིག་ཁར་མི་འདྲ་བ་གཞན་ཏེ་དམག་ནང་ལུ་ཤི་བ་ཅིན་དམག་རྐྱབ་པར་ཐོན་འགྱོ་ཡི་ཟེར། ཏེ་འགྱོ་བའི་སྒང་ལས་རང་གི་མི་བསད་རུང་འདྲ་མ་བསད་རུང་འདྲ། དེ་ནང་ལུ་ཡོད་མི་དམག་མི་གཅིག་གིས་ང་བཅས་དམག་མི་100་ཅིག་འགྱོ་བ་ཅིན་དེ་ནང་ལུ་ཡོད་མི་དམག་མི་གཅིག་གིས་མི་བསད་ད་རུང་ར་ཨ་ནི་མི་བསད་པའི་སྡིག་པ་འདི་དམག་མི་ཆ་མཉམ་ལུ་ཕོགཔ་ཨིན་ཟེར། ཏེ་དཔེ་ཆ་གཞུང་འདི་ཚུ་ནང་ལས་ཨ་ནི་སྦེ་གསུངས་ཏེ་འདུག་པ་སྨོ། ཏེ་ཨིན་རུང་ཏེ་ད་ང་བཅས་ར་ད་གདུལ་བྱ་གང་ལ་གང་འདུལ་གྱི་མཛད་པ་ག་དེ་སྦེ་སྟོན་དགོཔ་ཐོནམ་ད་ལུ་ད་ཨ་ནི་སྦེ་བྱུང་ནུག་ཟེར་ཞུ་ནི།